ད་དེ་ལས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཐུགས་དམ་ལོ་གསུམ་ཕྱོགས་གསུམ་གྱི་བཅད་རྒྱ་འདི་ཚུ་ཏེ་གེགས་དང་བར་ཆད་ག་ནི་མེད་པར་གྲོལ་བའི་ཁར་ལུ་ཏེ་སྐུ་མཚམས་ནང་ལུ་བཞུགས་པའི་གི་སྐབས་ལུ་ཡང་ཏེ་ང་བཅས་ར་གང་ཟག་གཞན་བཟུམ་སྦེ་མེན་པར་ཏེ་དུས་ཚོད་ཟེར་མི་འདི་འཕྲོ་བརླག་མ་པ་ལས་མ་བཏང་པར་བསྐྱེད་རྫོགས་ཀྱི་ཉམས་ལེན་མཐར་ཕྱིན། གྲུབ་གཉིས་ཀྱི་འབྲས་བུ་སྨིན་ཏེ་གི་སྦེ་ཏེ་ད་ང་བཅས་ར་སྐུ་མཚམས་ལས་ཚུར་བཞེངས། དེ་ལས་ཏེ་དགེ་འདུན་འདུས་པའི་སྡེ་འདི་ཚུ་གིས་བསུ་འདྲེན་དང་བཅས་པ་སྦེ་ཞུ། ཏེ་ལས་རིམ་འདི་ཚུ་ག་ཡང་ཚར་སྦེ་སྦེ་ཏེ་གནས་སྐབས་ཅིག་སྐུ་ངལ་གནང་སྟེ་བཞུགས་བཞུགསཔ་ཨིན་པས། ད་ཨ་ནི་གི་བཞུགས་པའི་གི་སྐབས་ལུ་ཡང་དེ་ལས་ཏེ་ང་བཅས་ཀྱི་ལྷོ་ནང་ཡོད་པའི་གི་ཏེ་དཔལ་ལྡན་འབྲུག་པའི་གི་ཆོས་བརྒྱུད་གྲྭ་བུ་སློབ་སྦྱིན་བདག་ཏེ་འདི་ཚུ་གིས་ལྟ་བུ་ན་བུ་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ད་རེས་ཏེ་སྐུ་མཚམས་ལོ་གསུམ་ཕྱོགས་གསུམ་གྱི་བཅད་རྒྱར་གྲོལ་ཏེ་གི་སྦེ་ཏེ་ཞལ་མཇལ་ནི་གི་སྐལ་བ་འདུག་ཟེར། ཏེ་ཆ་མཉམ་ར་ཏེ་ཞབས་སར་བཅར་ཡི་གི་ཁར་ལུ་ཏེ་ལྷག་པར་དུ་ཏེ་ད་སྟོད་མངའ་རིས་ལས་མར་སྟོད་མངའ་རིས་ཟེར་བ་ཅིན་ལ་དྭགས་ཀྱི་ཕྱོགས་ཨིན་མས། ཡར་ལས་འགོ་བཙུགས་ཏེ་གི་མར་ལྷོ་ཏེ་རྒྱ་ཀརྨ་ཏ་ཡི་གི་རྒྱལཔོ་ཡན་ཆད་ཀྱི་དད་པ་ཅན་ལེ་ཤ་ཅིག་ར་ཏེ་ཡར་ལུ་བྱོན་ཏེ་གི་སྦེ་འབུལ་བ་འདི་ཚུ་ཕུལ་གྱི་ལོ་རྒྱུས་འདུག་ལགས། ད་ཨ་ནཱ་ལས་སྦེ་ཏེ་ད་ཨ་ནེམ་ཅིག་སྦེ་ཏེ་སྐུ་ངལ་གནང་སྟེ་བཞུགས་ཀྱི་བར་ན་ཁོ་ར་ཏེ་ལྕགས་རི་གི་ལྕགས་རི་ང་བཅས་ར་རྡོ་རྗེ་གདན་གྱི་ཕྱི་ལས་ཀྱི་ཏེ་ལྕགས་རི་བདུད་འདུལ་གྱི་གཙུག་ལག་ཁང་འདི་ཚུ་གྲུབ། ནང་ཁོངས་ནང་གི་ཏེ་ད་ཡབ་བསྟན་པའི་ཉི་མའི་གི་སྐུ་གདུང་མཆོད་རྟེན་རྟེན་གསུམ་དང་བཅས་པ་ཆ་མཉམ་ད་གྲུབ། དེ་ཚུ་གི་རབ་གནས་ཚར་སྦེ་སྦེ་འབད་ཞིནམ་ལས་སྦེ་ད་དེ་ནང་ལུ་ཏེ་ད་མགོན་ཁང་ཅིག་དཔལ་ཡེ་ཤེས་མགོན་པོ་ལྕམ་དྲལ་འཁོར་དང་བཅས་པའི་གི་ཏེ་མགོན་ཁང་ཅིག་བཙུགས་ནི་སྦེ་ཏེ་ཐུགས་བཞེད་གནང་སྟེ་ཏེ་མགོན་ཁང་ནང་གི་རྟེན་བཟུམ་ཅིག་སྦེ་ཏེ་དང་པ་ར་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཏེ་ཙན་དན་དཀར་པོའི་གི་ཤིང་གཅིག་གུ་ལུ་ཏེ་ཡེ་ཤེས་མགོན་པོ་གི་ཐུགས་གསུང་སྐུ་ཡི་ལྷ་ཚོགས་མགོན་པོ་གི་ལྷ་ཚོགས་ཆ་ཚང་ཏེ་ཁོ་ར་གིས་བརྐོ་གནང་། ཏེ་དེ་གུ་ན་བཟའ་འདི་ཚུ་ཡང་ཏེ་ང་བཅས་ར་ཨ་ནི་ཏེ་ད་འཇའ་ཟེར་སྦེ་ཕར་ཨ་ནི་སྦེ་གོས་ཆེན་དང་དེ་ལས་གསེར་སྐུ་ཨ་ནི་འདི་ཚུ་གིས་སྦྱར་ཏེ་གི་སྦེ་ཡོད་ཟེར་མས་ལགས། དེ་གིས་མ་དོ་བར་ཏེ་ད་ང་བཅས་ཀྱི་མགོན་ཁང་ནང་དགོ་པའི་གི་མགོན་པོའི་གི་རྟེན་རྫས་རྟེན་མདོས་བླ་རྡོ་སྲོག་འཁོར་ད་མགོན་ཁང་བཅའ་ཐབས་འདི་ཚུ་ཏེ་མགོན་པོ་གི་རྒྱུད་ཀྱི་དགོངས་དོན་ཏེ་མཐུ་ཆེན་ཆོས་ཀྱི་མགོན་པོ་ཡར་ལས་མར་བརྒྱུད་པའི་གི་ཏེ་ང་བཅས་ར་ཞལ་རྒྱུན་ཡོདཔ་སྨོ་ལགས། ཏེ་མགོན་པོའི་གི་བླ་རྡོ་བཅའ་ཐབས་དང་མགོན་ཁང་བཅའ་ཐབས་འདི་ཚུ་ཨ་ནི་འདི་ཚུ་ལྟར་དུ་སྦེ་ཏེ་འདི་ཚུ་ཏེ་བླ་མ་གོང་མ་འདི་ཚུ་གི་ཕྱག་ལེན་མཐོང་བ་བརྒྱུད་པའི་གི་ཕྱག་ལེན་ཇི་ལྟ་བ་བཞིན་དུ་སྦེ་ཏེ་ལག་ལེན་འཁྲུལ་བ་མེད་པར་སྦེ་ཁོ་ར་གིས་བཏབ། ཏེ་དེ་ནང་ལུ་བཙུགས། ཏེ་དེ་གིས་མ་ཚད་ཏེ་ང་བཅས་ར་མགོན་ཁང་ནང་གི་ལྡེབས་རིས་འདི་ཚུ་ཡང་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་བཅའ་གནང་གནངམ་ཨིན་ཟེར་མས། ཏེ་སྤྱིར་བཏང་གི་ང་བཅས་ར་དཔལ་འབྲུག་པ་རིན་པོ་ཆེ་འདི་ཕྱག་རྩལ་འདི་གནམ་མེད་ས་མེད་ཀྱི་མཁས་དྲགས། ཏེ་འབད་ནི་འདི་གིས་ད་ཨ་རྟག་ར་ཨ་ནི་ལྷ་ཡི་གི་སྐུ་འདྲཝ་ག་ཅི་འདྲཝ་ད་ཨ་ནི་བཟུམ་ཏེ་ཕྱག་བཟོ་གནང་ཡི་ར་བཞུགས་དོ་མས། ཏེ་ད་ཕྱག་བཟོ་ག་ཅི་ར་གནང་སྟེ་འབད་ས་ཅིག་རུང་གནམ་མེད་ས་མེད་ཀྱི་འགྲན་ཟླ་དང་བྲལ་བ། སྤྲུལ་པའི་གི་བཟོ་བོ་བི་ཤྭ་ཀརྨ་ཟེར་སླབ་མས་སྨོ། ཏེ་དེ་ཚུ་གི་ཏེ་ད་རྩལ་ལས་བྱུང་བྱུངམ་མེན་ན་མནོ་ཡི་གི་ད་ཨ་ནི་བཟུམ་མའི་གི་ཕྱག་བཟོ་ཁྱད་པར་ཅན་ཡོད་པས་ཟེར་མས། དེ་ཨིནམ་ལས་བརྟེན་ཏེ་གི་སྦེ་ཏེ་ཕྱག་བཟོ་གི་ཐད་ཁར་ལྷོད་པ་ཅིན་མི་འདི་ཚུ་གིས་སླབ་པས་ཟེར་མས། སྐུ་གོང་མ་ཐམས་ཅད་མཁྱེན་པ་པདྨ་དཀར་པོ་ལས་ཏེ་ད་རེས་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཁོ་ར་མཁས་ནི་མཁས་པས་ཟེར། ད་ཕྱག་བཟོ་གི་དབང་དུ་བཏང་པ་ཅིན་ཏེ་སྐུ་གོང་མ་ལས་ཏེ་ཁོ་ར་མཁས་པའི་གི་ཏེ་མཚན་སྙན་གྲགས་འདི་ཚུ་ཏེ་དེ་སྦེ་ཐོན་ཏེ་གི་སྦེ་སྡོད་ནུག་ལགས། ཏེ་དེ་གུ་ལུ་ཏེ་མགོན་ཁང་ནང་གི་རྟེན་རྫས་ཀྱི་གྲངས་སུ་ལུ་ཏེ་ད་རྟེན་འབྲེལ་གྱི་ཆེ་བ་མ་རུངས་པའི་གི་དགྲ་སྡེ་འདི་ཚུ་བཅོམ། མ་འོངས་པ་དཔལ་ལྡན་འབྲུག་པའི་གི་བསྟན་སྲིད་ལུ་གླགས་མ་རྙེད་པའི་གི་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་གི་སྦེ་ཏེ་ཧེ་མ་ཕར་སྤ་རོ་ལུ་ཡར་བོད་གཙང་ལས་མར་དམག་ཐེངས་དང་པ་བཏང་མི་སྐབས་ཀྱི་དམག་དཔོན་ལ་དགུ་ནས་ཟེར་ལ་དགུ་ནས་ལ་དགུ་ནས་ཀྱི་ཏེ་མགུ་ཏོ་དོན་ཧིང་ཏེ་ཁོ་གི་ལག་ཆ་གྱི་འདི་ཚུ་ཆ་མཉམ་ར་ཏེ་ད་དཔལ་འབྲུག་པ་རིན་པོ་ཆེ་ལུ་ཕུལ་ཏེ་ཡོདཔ་སྨོ། ད་ཨ་ནི་འདི་ཚུ་ཏེ་ཡར་ལྕགས་རི་མགོན་ཁང་ནང་ལུ་ཡོད་ཟེར་མས་ལགས། གསང་བའི་གི་རྟེན་རྫས་སྦེ་ཕུལ། དེ་ལས་ལགཔ་འདི་ཚུ་ཡང་བཏོག་སྟེ་སྦེ་ཏེ་ཕུལ་ཏེ་འདུག་པ་སྨོ། ཨ་ནི་འབདཝ་ད་ལུ་ཏེ་ཁོ་གི་ལགཔ་འདི་ཚུ་ཏེ་གཡབ་དར་སྦེ་བཟོ་ཞིནམ་སྦེ་མགོན་པོའི་གི་ཏེ་བསྐང་གསོ་དང་ཨ་ནི་འདི་ཚུ་བཏངམ་ད་ལུ་ང་བཅས་ར་གཡབ་དར་ཟེར་གཡུག་དགོ་པ་མ། དམ་ཅན་འདུལ་ཅིང་འབད་མཛོད་རླུང་ཆེན་གཡོ་ཟེར་ཏེ་ཨ་ནི་མ་ཏེ་ཚིག་ནང་ལུ་ཡང་ཏེ་ད་ང་བཅས་ར་གཡབ་དར་གཡུག་དགོ་པའི་དོན་འདུག་སྨོ་ལགས། ད་ཨ་ནི་སྦེ་འབད་འབད་ད་ཨ་ནི་དམག་དཔོན་ལ་དགུ་ནས་ཀྱི་ཏེ་ལགཔ་འདི་ཏེ་ད་ང་བཅས་ར་མགོན་པོའི་གི་གཡབ་དར་སྦེ་ཏེ་ཨ་ནི་སྦེ་བཟོ་སྟེ་ཡོདཔ་མས། དེ་ཚུ་ཡང་ལྕགས་རི་མགོན་ཁང་ཆེན་མོ་ལུ་ཡོདཔ་མས་ལགས། ད་དེ་ཆ་མཉམ་ར་ཏེ་མགོན་ཁང་འདི་ཚུ་ཆ་མཉམ་ལེགས་ཤོམ་སྦེ་ཏེ་ད་སྤྱིར་གྱིས་ཏེ་ང་བཅས་ར་མཐོང་བ་བརྒྱུད་པའི་གི་ཕྱག་ལེན་མ་ཉམས་པར་ལྷག་པར་དུ་ཏེ་ད་ཡེ་ཤེས་མགོན་པོ་གི་རྒྱུད་འདི་ཚུ་ནང་ལས་ཏེ་བྱུང་མི་གི་རྒྱུད་ཀྱི་དགོངས་དོན་དང་མཐུན་པ་སྦེ་ཏེ་ལེགས་པར་གྲུབ་པའི་གི་མཐའ་མ་ལུ་ཏེ་རིན་པོ་ཆེ་ཡོངས་འཛིན་རིན་པོ་ཆེ་ལྷ་དབང་བློ་གྲོས་དང་དཔལ་འབྲུག་པ་རིན་པོ་ཆེ་ཁོང་ར་གཉིས་ལྷན་བཞུགས་ཀྱི་ཐོག་ལས་སྦེ་ཏེ་རབ་གནས་འདི་ཚུ་ཡང་ཏེ་རྒྱས་ཤིང་རྒྱས་པ་སྦེ་འབད། བཀའ་སྲུང་དཔལ་ཡེ་ཤེས་མགོན་པོ་ཆོས་སྐྱོང་ལྕམ་དྲལ་དང་བཅས་པ་ལུ་ཡང་ཏེ་ད་གཏང་རག་གི་ཚོགས་འཁོར་རྒྱ་ཆེན་པོ་ཕུལ། ཏེ་དེ་ལས་དེ་གི་ད་རབ་གནས་དང་སྒྲུབ་པ་སྒྲུབ་ཆེན་འདི་ཚུ་གྲོལ་ཡི་གི་ཏེ་མཐའ་མ་ལུ་དཔལ་ཡེ་ཤེས་མགོན་པོ་གི་ལས་ཐག་ དེ་ལས་ཏེ་བསྲེག་པ་ཧོམ་གྱི་ཆོ་ག་ཟེར་ད་ང་བཅས་ར་སྦྱིན་སྲེག་དྲག་པོ་གི་སྦྱིན་སྲེག་གནང་སྟེ་སྦེ་ཏེ་ད་བསྟན་པའི་གི་དགྲ་བོ་མ་རུངས་ལོག་པ་ཅན་འདི་ཚུ་ཡང་ཆ་མཉམ་ཡེ་ཤེས་མགོན་པོའི་གི་ཞལ་ལུ་ཕུལ། ད་ཨ་ནཱ་ལས་ཚུར་ཏེ་ད་ལྕགས་རི་གི་མགོན་ཁང་འདི་གཞན་དང་མ་འདྲ་གི་བཀའ་གཉན་དྲགས། ཁྲིག་ཁྲི་སྦེ་ར་ཏེ་མི་རོ་འདི་ཚུ་བུད་ནི་ཡོད། ཁྲིག་ཁྲི་སྦེ་ར་ཤ་མེ་བཏང་བཏངམ་གི་དྲིམ་འདི་ཚུ་ཐོན། ད་ཨ་ནི་སྦེ་སྦེ་དེ་ལས་ཁྲིག་ཁྲི་སྦེ་ར་མགོན་ཁང་ནང་ལས་ཨ་ནི་སྦེ་མེ་འདི་ཚུ་ཨ་ནི་མེ་མདའ་འདི་ཚུ་ཐོན་འགྱོ་མཐོངམ་མ་ཚད་ད་མགོན་ཁང་གི་རྩ་བ་ལས་འགྱོ་སྒོ་ལས་ཕར་འགྱོ་སྒོ་ལས་ར་ཏེ་གཟུགས་འདི་ཚུ་གཡའ་མུར་མུར་བཏང་འཇིགས་སྐྲག། དེ་ལས་ཐ་ན་གཞན་འདི་ལུ་མགོན་ཁང་ནང་གི་ཅ་ལ་གུ་ཏེ་ལགཔ་ཅིག་དོ་རུང་ཏེ་ད་སྔར་དང་མ་འདྲ་གི་གཟི་ཆ་བྱུང་མི་ཟེར་གྱི་ལོ་རྒྱུས་ཡོད་མས་ལགས། ད་ཨ་ནི་སྦེ་སྦེ་སྦེ་ད་ཨ་ནི་འདི་ཚུ་ཆ་མཉམ་ར་ཏེ་ད་གྲུབ། ཏེ་ལྕགས་རི་ལུ་ཏེ་སྦེ་སྦེ་ད་ཨ་ནཱ་ལས་སྦེ་ཏེ་ང་བཅས་ར་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་ད་དེ་སྦེ་སྡོད་པ་ཅིན་ཏེ་ང་བཅས་ར་དུས་ཚོད་འདི་འཕྲོ་བརླག་ཨིན་ཟེར་ད་ཁོ་རའི་གི་ཨ་ནི་གི་ཞལ་གདམས་འདི་ཚུ་ནང་ཡོད་ལགས། དུས་ཚོད་ཟེར་མི་འདི་འཕྲོ་བརླག་སྐད་ཅིག་མ་གཅིག་ར་བཏང་ནི་མེད་པའི་གི་སྐོར་ལས། ད་ཨ་ནི་སྦེ་ཏེ་ད་དེ་བ་འདི་ད་སླར་ཡང་ཏེ་ང་བཅས་ར་སྔོན་གྱི་བཀའ་བརྒྱུད་གོང་མ་རྗེ་བཙུན་མི་ལ་དང་རྒྱལ་བ་ལོ་རས་པ་བཟུམ་སྦེ་ར་ཏེ་ཁོང་གི་རྣམ་ཐར་འདི་ཚུ་ཐུགས་ལུ་དྲན་ཏེ་གི་སྦེ་ཏེ་སྔོན་བྱོན་གོང་མའི་རྣམ་ཐར་རྗེས་འཇུག་གདུལ་བྱའི་ཉམས་ལེན་ཟེར་ད་ནཱ་ལས་ཕར་ལོག་སྟེ་ར་ཏེ་སྐུ་མཚམས་འཕྲོ་མཐུད་དེ་གནང་ནི་སྦེ་ཐུགས་བཞེད་གནངམ་ད་ལུ་ཏེ་ཁོ་རའི་གི་ཐུགས་དམ་འོད་གསལ་གྱི་ཉམས་ལུ་ཏེ་ཡབ་བསྟན་པའི་ཉི་མ་བྱོན་ཏེ་གི་སྦེ་ཏེ་ལུགས་གཉིས་ཀྱི་ཏེ་ཕྲིན་ལས་ཀྱི་བསྟན་པའི་གི་ཏེ་ད་ལུགས་གཉིས་ཀྱི་ཕྲིན་ལས་བཙུགས་ཏེ་གི་སྦེ་ལུགས་གཉིས་ཀྱི་ཕྲིན་ལས་ཀྱི་སྒོ་ནས་བསྟན་པ་རྒྱལ་སྲིད་ཀྱིས་སྐྱོང་དགོ་པའི་གི་ལུང་བསྟན་གནངམ་མ་ཚད་ཏེ་ཡབ་བསྟན་པའི་ཉི་མའི་གི་སྐུ་དྲག་དཔལ་འབྲུག་པ་རིན་པོ་ཆེ་ཁོ་ར་གིས་བཞེངས་མི་འདི་ལས་ཏེ་གསུང་བྱོན་ཏེ་གི་སྦེ་ཏེ་བསྟན་པ་ལུགས་གཉིས་ཀྱིས་སྐྱོང་དགོ་པའི་གི་ལུང་བསྟན། དེ་གིས་མ་དོ་བར་ང་བཅས་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ཡོད་སྨོ་ལགས། དེ་ར་ཅོག་ར་འཐདཔ་སྦེ་ར་ཏེ་ཧེ་མ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཁོ་ར་མ་འོངས་པ་ནང་ལུ་ཏེ་ད་ཉི་མ་ལྷོ་ཡུལ་གྱི་ཕྱོགས་སུ་ལུ་བྱོན་ཏེ་གི་སྦེ་ལུགས་གཉིས་སྟོན་པའི་ལམ་སྲོལ་འབྱེད་དུ་འོང་ཟེར། དེ་དུས་འཕྲད་པའི་རྨི་ལམ་གྱིས་ཤིག་ཅིག་ཟེར་ཏེ་ཕ་ཇོ་འགྲོ་བའི་མགོན་པོ་ལུ་ལུང་བསྟན་གནང་སྟེ་བཞག་དོ་བཟུམ་སྦེ་ར་ཏེ་ལུགས་གཉིས་བསྟན་པ་བཙུགས་ནི་གི་དུས་ལུ་བབ། ཏེ་ང་བཅས་ར་ཡི་དམ་རང་བྱུང་ཁརྶ་པ་ཎི་གི་སྐུ་མདུན་ལུ་ཏེ་ཐུགས་དམ་གྱི་བརྟག་པ་འདི་ཚུ་ཞུ་སྟེ་འབད་ས་ཅིག་རུང་ཏེ་ད་མཚམས་བཅད་དྲག་ག་ཏེ་ད་ལུགས་གཉིས་ཀྱི་བསྟན་པ་ཏེ་བཙུགས་དྲག་ག་ཟེར་ཏེ་ཐུགས་ཐག་འདི་ཚུ་ཞུཝ་ད་ལུ་ད་ཨ་རྟག་ར་ཐུགས་ཐག་འདི་ལུགས་གཉིས་ཀྱི་བསྟན་པ་བཙུགས་དགོ་པའི་གི་ཐུགས་ཐག་འདི་ཚུ་བབ་མས། ཏེ་དེ་དང་ཆ་འདྲ་བ་ར་ང་བཅས་ར་དངོས་ཉམས་རྨི་ལམ་འདི་ཚུ་ནང་ལུ་ཏེ་དཔལ་ཡེ་ཤེས་མགོན་པོ་ལྕམ་དྲལ་འཁོར་དང་བཅས་པ་ཟེར་བའི་སྐབས་སུ་ལུ་ཏེ་དཔལ་ལྡན་དཔལ་ཡེ་ཤེས་ཀྱི་མགོན་པོ་ལས་མགོན་བྱ་རོག་གདོང་ཅན་དེ་བཟུམ་སྦེ་དཔལ་ལྡན་དུད་སོལ་ལྷ་མོ་དང་བཅས་པ་ཏེ་ད་ང་བཅས་ར་ཆོས་སྐྱོང་མགོན་པོ་འདི་ཚུ་གི་ཁ་ཐུག་ལས་ཏེ་ལུགས་གཉིས་ཀྱི་བསྟན་པ་འཛིན་སྐྱོང་སྤེལ་དགོ་པའི་གི་བསྐུལ་མ། ད་ཨ་ནི་ལུགས་གཉིས་ཀྱི་བསྟན་པ་འདི་བཙུགས་པའི་སྐབས་ལུ་དེ་ལུ་ཏེ་ང་བཅས་ར་གཟུགས་ཅན་གྱི་དགྲ་གཟུགས་མེད་ཀྱི་བགེགས་ཏེ་ག་ཅི་གི་གནོད་པ་ར་འོང་སྟེ་འབད་ས་ཅིག་རུང་ཁོང་གིས་ཏེ་ད་ཕྲིན་ལས་སྒྲུབ་ནི་གི་ཁས་བླངས་དམ་བཅའ་འདི་ཚུ་ཏེ་ཕུལ་ཡི་གི་རྟགས་མཚན་ལེ་ཤ་ཅིག་ར་བྱུང་ནུག་པ་ལགས། ད་ཨ་ནཱ་ལས་ཏེ་ད་བྱུངམ་ལས་བརྟེན་ཏེ་གི་སྦེ་ཏེ་ད་ལུགས་གཉིས་འཁོར་ལོས་སྒྱུར་བ་མ་ང་། ང་ནི་ཀུན་གྱི་སྐྱབས་སུ་བཟང་ཟེར། ཏེ་ཕྱག་ཐམ་56་ནང་ལུ་གསུངས་དོ་བཟུམ་སྦེ་ཏེ་ལུགས་གཉིས་ཀྱི་བསྟན་པ་བཙུགས་ནི་གི་ཏེ་དགོངས་བཞེད་གནང་སྦེ་སྦེ་ཏེ་མཁས་གྲུབ་ལྷ་དབང་བློ་གྲོས་ལུ་ཏེ་བསྟུན་གྲོས་ཞུ་ཞུཝ་མས་ཡོངས་འཛིན་རིན་པོ་ཆེ་ལུ། ད་ང་མ་གཞི་སྤྱིར་བཏང་གི་ཏེ་ང་རའི་གི་བསམ་འཆར་ངོ་མ་དེ་ར་འབད་བ་ཅིན་ཏེ་སླར་ཡང་ཏེ་ད་མཚམས་སྒྲུབ་པ་ལུ་བཞུགས་ཏེ་གི་སྦེ་ཏེ་ད་སྒྲུབ་པའི་རྒྱལ་མཚན་བཙུགས། ཏེ་ཚེ་དང་སྒྲུབ་པ་སྐུ་ཚེ་དང་སྒྲུབ་པ་མཉམ་ནི་གི་ཏེ་ད་མནོ་བསམ་ཨིན། ཨིན་རུང་ཏེ་ང་ལུ་ལུང་བསྟན་འདི་ཚུ་ཨ་ནི་སྦེ་བྱུངམ་ཨིན་པས་ཟེར། ཏེ་ནཱ་ལས་ཕར་ལུགས་གཉིས་ཀྱི་བསྟན་པ་ཏེ་བཙུགས་དགོ་པའི་གི་ཏེ་ལུང་བསྟན་འདི་ཚུ་ཚར་གཅིག་དང་གཉིས་མེན་པར་ཞིནམ་ད་ད་ཨ་ནི་སྦེ་བྱུངམ་མས་ཟེརཝ་ད་ཏེ་རིན་པོ་ཆེ་ལྷ་དབང་བློ་གྲོས་ཀྱིས་ཏེ་དེ་གནམ་མེད་ས་མེད་ལེགས་ཤོམ་མས་ཟེར། ཏེ་ཨོ་རྒྱན་གུ་རུ་རིན་པོ་ཆེ་དང་ཆོས་སྐྱོང་ཡེ་ཤེས་མགོན་པོ་འདི་ཚུ་གིས་ཏེ་ལུང་བསྟན་དེ་མས། དེ་ལུ་བསླུ་བ་ག་ནི་མེད་ཟེར། ལྷག་པར་དུ་ཏེ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་ར་གིས་ཏེ་མ་འོངས་པ་ནང་ལུ་ཁོ་ར་ནཱ་བྱོན་ཏེ་གི་སྦེ་ལུགས་གཉིས་ཀྱི་བསྟན་པ་བཙུགས་ནི་སྦེ་དེ་གིས་དེ་སྦེ་ཞལ་བཞེས་ལུང་བསྟན་གནང་གནངམ་ཨིན་པས། ད་དེ་ཚུ་ལེགས་ཤོམ་ཨིན་ཟེར། ཨིན་རུང་ཏེ་ང་བཅས་ར་ཆོས་ཟབ་ས་ལུ་བདུད་ཟབ་ཟེར་ད་ཆོས་ཀྱི་ཏེ་ལཱ་ཆུང་ཀུ་འགོ་བཙུགས་ནི་མེན་མས། ཏེ་རྒྱལ་ཁབ་ཅིག་ཏེ་དབང་དུ་བསྡུ་སྟེ་གི་སྦེ་དེ་ནང་ལུ་ཏེ་ཆོས་སྲིད་ལུགས་གཉིས་ཀྱི་ལམ་སྲོལ་བཙུགས་དགོཔ་ད་ལུ་དེ་དང་བསྟུན་བསྟུན་མི་གི་བར་ཆད་ཐོན་འོང་ཟེར། ད་དེ་དང་བསྟུན་བསྟུན་མི་གི་བར་ཆད་དེ་ཚུ་བཟློག་ནི་གི་དོན་དག་ལུ་ང་བཅས་ར་ཏེ་གཟུགས་ཅན་མི་ཡི་གི་བར་ཆད་ཐོན་འོང་། གཟུགས་མེད་ལྷ་འདྲེ་གི་གནོད་པ་ཡང་འོང་ཟེར། དེ་ལས་བརྟེན་ཏེ་གི་སྦེ་དེ་ཚུ་གི་བར་ཆད་ཞི་ནི་ལྷ་འདྲེ་མི་གསུམ་ཆ་མཉམ་ར་ཏེ་དབང་དུ་བསྡུ་ནི་གི་དོན་དག་ལུ་ཏེ་ད་དང་པ་ར་ཡི་དམ་རྡོ་རྗེ་འཇིགས་བྱེད་ཀྱི་ཏེ་ང་བཅས་ར་བསྙེན་པ་ཅིག་ལེགས་ཤོམ་སྦེ་གནང་ཚུགས་པ་ཅིན་ཏེ་ད་དེ་གི་བར་ཆད་ཞི་སྟེ་གི་སྦེ་ཏེ་ད་ར་བྱ་བ་ལམ་ལུགས་ལེགས་ཤོམ་སྦེ་འགྱོ་འོང་ཟེར། ཏེ་དེ་སྦེ་ཡོངས་འཛིན་རིན་པོ་ཆེ་ལྷ་དབང་བློ་གྲོས་ཀྱིས་དེ་སྦེ་ཏེ་དཔལ་འབྲུག་པ་རིན་པོ་ཆེ་ལུ་དེ་སྦེ་ཞུ་ནུག་ལགས། ད་ཨ་ནཱ་ལས་སྦེ་དེ་ལས་ཏེ་ལོག་སྟེ་ར་ཏེ་ད་ཡར་ལྕགས་རི་བདུད་འདུལ་ཕུག་ལུ་ཏེ་ཡར་གྱི་ཧེ་མ་ཁོ་ར་གི་སྐུ་མཚམས་ལོ་གསུམ་ཕྱོགས་གསུམ་གནང་ས་གི་ཏེ་བྱག་ཕུག་ནང་ར་ཏེ་རྡོ་རྗེ་འཇིགས་བྱེད་ཀྱི་བསྙེན་པ་འདི་ཚུ་གནང་སྦེ་སྦེ་ཏེ་ད་རིམ་པ་བཞིན་དུ་སྦེ་ཏེ་ད་བསྙེན་པའི་གི་རྟགས་མཚན་འདི་ཚུ་ཡང་ཏེ་ག་ར་ཕྱི་ནང་གསང་བའི་གི་རྟགས་མཚན་འདི་ཚུ་ཏེ་ཐོན། ཏེ་ད་ཡུལ་ལྷོ་ཕྱོགས་འདི་འདི་ནང་ལུ་གནས་པའི་གི་ཏེ་ད་ང་བཅས་ར་ཏེ་ད་གཟུགས་ཅན་གྱི་མི་འདི་ལུ་ད་གཟུགས་མེད་ཀྱི་ལྷ་འདྲེ་ལྷ་སྲིན་སྡེ་བརྒྱད་འདི་ཚུ་ཡང་ཆ་མཉམ་ར་ཏེ་ཡི་དམ་རྡོ་རྗེ་འཇིགས་བྱེད་ཀྱི་བསྙེན་པ་བཏང་སྟེ་གི་དེ་གི་ཏེ་ད་ཏིང་ངེ་འཛིན་གྱི་ངང་ལས་སྦེ་ཆ་མཉམ་ར་ ཏེ་མངའ་འོག་ལུ་བཙུགས་ཏེ་གི་སྦེ་དམ་ལུ་བཞག་པའི་གི་གནས་སྐབས་ནང་ལུ་ད་ཨ་ནི་སྒང་ལས་བོད་ལུ་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་ཏེ་བྱོན་ཟེར་སྨོ། ཏེ་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་གྱི་སྲས་ཀརྨ་བསྟན་སྐྱོང་དབང་པོ་ཟེར་མི་འདི། ད་ཨ་ནི་བསྟན་སྐྱོང་དབང་པོ་གིས་དེ་ལས་ད་ཁོ་རའི་གི་ཡབ་ཏེ་ཕུན་ཚོགས་རྣམ་རྒྱལ་དང་ཁོ་རའི་གི་ཡུམ་ཏེ་འདི་ཚུ་ཡང་ཆ་མཉམ་ར་གློ་བུར་དུ་དེ་སྦེ་གཤགས་འོང་མི་འདི། ཏེ་ད་དེ་སྦེ་འཇིག་རྟེན་ཕྱི་མའི་གི་ལམ་ལུ་འགྱོ་དགོ་མི་འདི་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཏེ་ཐུགས་དམ་ནུས་པ་ལས་བརྟེན་ཏེ་ཨིན་ཟེར། ད་ཁོ་ལུ་ཐུགས་ལན་འདི་ཐུགས་ཀྱིས་ར་ལོག་དགོ་པས་ཟེར། ཏེ་ཀརྨ་བསྟན་སྐྱོང་དབང་པོ་གིས་དེ་སྦེ་མནོ་བསམ་བཏང་སྟེ་གི་སྦེ་ཏེ་བོད་ཀྱི་སྔགས་པ་ཏེ་ནུས་མཐུ་ཅན་འདི་ཚུ་ཆ་མཉམ་ར་བཀུག། དེ་ལས་ཏེ་ནཱ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གུ་ལུ་ཏེ་མཐུ་རྐྱབ་སྦེ་ད་རེས་ཀྱི་མཐུ་འདི་འབདན་འགྱུར་བ་མེད་སྨ་རེ་ཟེར། མཐུ་འདི་རྟགས་མཚོན་ཚུགསཔ་ཅིག་སྦེ་ར་ཏེ་རྐྱབ་དགོ་ཟེར་ཨིན་མས། ད་ཨ་ནི་སྦེ་བཀའ་གནངམ་ད་ལུ་ཏེ་སྔགས་མང་ཤོས་ཅིག་གིས་ཁ་མ་བཟེད། ཨའོ་དེ་འབདན་བཞག་གེ་སྨ་རེ། ད་ང་བཅས་ཀྱིས་ད་འབྲུག་པ་རིན་པོ་ཆེ་ལུ་ང་བཅས་ཀྱིས་མཐུ་གིས་མར་ལཱ་མི་ཁེལ། དེ་བཟུམ་མངོན་སྤྱོད་ཀྱི་ལཱ་འབད་མི་ཚུགས་ཟེརཝ་ད་ལུ་དེ་ནང་ལས་ཏེ་ད་སྔགས་པ་ལ་ལུ་ཅིག་གིས་འབད་བ་ཅིན་ད་ཨ་ནི་སླབ་མས། སྔགས་པ་ཧཱུྃ་ནག་མེ་འབར་ཟེར་མི་འདི་ཨིན་ཟེར། ད་ཨ་ནཱ་ལུ་ཨ་ནི་ཡོད་ལགས། སྔགས་པ་ཧཱུྃ་ནག་མེ་འབར་ཟེར་མི་འདི་ང་བཅས་ར་ཕྱོགས་གཅིག་ལས་འབད་བ་ཅིན་སྔགས་པ་ཧཱུྃ་ནག་མེ་འབར་ཟེར་མི་འདི་ཏེ་ད་རིག་འཛིན་འཇའ་ཚོན་སྙིང་པོ་གཏེར་སྟོན་ཨིན། ཧེ་མ་ཁོ་འབྲུག་པ་བཀའ་བརྒྱུད་པའི་བླམ་ཨིན་མས། ཏེ་རོགས་ཁོ་ར་གཏེར་སྟོན་སྦེ་གཏེར་སྟོན་གྱི་ལུང་བབས་ཏེ་གི་སྦེ་ཆོས་ལུགས་འབྲུག་པ་བཀའ་བརྒྱུད་ངོ་མ་ར་ཨིན། ད་ཨ་ནི་ལས་སྦེ་ཏེ་རོགས་གཏེར་སྟོན་གྱི་ཏེ་ད་ང་བཅས་ཀྱི་གཏེར་ཆོས་ཀྱི་ལུང་བཀའ་ལུང་ད་ལུང་འདི་ཚུ་བབས་ཏེ་གི་སྦེ་གཏེར་སྟོན་སྦེ་ཆ་ཆཝ་ཨིན་པས། འགྱོ་འགྱོཝ་ཨིན་པས། ཏེ་ད་རེས་ནངས་པ་དཀོན་མཆོག་སྤྱི་འདུས་ལོ་ཟེར་མི་འདི་ཚུ་འཇའ་ཚོན་གྱི་གཏེར་མ་ཨིན་པས། ཏེ་རིག་འཛིན་འཇའ་ཚོན་སྙིང་པོ་ཟེར་མི་འདི་ཏེ་ད་ཁོ་སྤྱིར་བཏང་གི་ང་བཅས་ར་འབྲུག་པ་བཀའ་བརྒྱུད་ད་ཕྱོགས་གཉིས་སྦེ་གྱེས་ཡར་སོ་པ། ཏེ་ཕྱོགས་གཉིས་སྦེ་གྱེས་འགྱོཝ་ད་ལུ་རོགས་ཕར་ཏེ་འབྲུག་ཆེན་དཔག་བསམ་དབང་པོ་གི་ཁ་ཐུག་ལུ་སྦེ་དཔག་བསམ་དབང་པོ་གི་རྩ་བའི་བླ་མ་བཟུམ་ཅིག་སྦེ་ར་བསྟེན་ནུག་པ། ཏེ་འབྲུག་ཆེན་དཔག་བསམ་དབང་པོ་གི་ཏེ་སྐུ་གཟུགས་འདི་ཚུ་ནང་ལས་ཡང་ཏེ་ད་ཨ་ནི་སྦེ་སྟབས་མ་བདེཝ་ཏེ་ནང་ལས་ཡང་མཐུ་འདི་ཚུ་ག་ཅི་ཆོས་སྐྱོང་ཡེ་ཤེས་མགོན་པོ་གི་བསྙེན་པ་འདི་ཚུ་གནང་བའི་སྐབས་ལུ་ཏེ་འབྲུག་ཆེན་དཔག་བསམ་དབང་པོ་འདི་ཚུ་ཡང་སྙུང་ནུག་པ། ཏེ་སྙུང་བའི་སྐབས་ལུ་སྲུང་བ་འདི་ཚུ་ཆ་མཉམ་ར་རིག་འཛིན་འཇའ་ཚོན་སྙིང་པོ་ལས་ཞུ་ཡི་ལོ་རྒྱུས་འདུག་པ། ད་ཨ་ནི་རིག་འཛིན་འཇའ་ཚོན་སྙིང་པོ་ཏེ་སྔགས་པ་གི་འགོ་བདག་འདི་ཁོ་ཨིན་མས་ལགས། ཏེ་ཁོ་ཡང་ཏེ་ད་ང་བཅས་ར་ཏེ་ད་སྔགས་པ་ཟེར་མི་འདི་ཏེ་ད་ང་བཅས་སྔགས་པ་གི་ལཱ་འདི་ཏེ་ད་རེས་མ་འབད་བ་ཅིན་ནམ་འབད་ནི་སྨོ་ཟེར། འབད་མ་ཚུགས་ཟེར་ག་ཏེ་འོང་ཟེར། ཏེ་ཁོ་གིས་སྦེ་ཁས་བླངས་ཁྱེད་ར་ཤོག་ཟེར། ད་ཨ་ནི་ཁོ་གིས་འགོ་ཁྲིད་དེ་གིས་སྦེ་དེ་ལས་ཏེ་ཡར་ལས་མར་མཐུ་རྐྱབ་ནི་གི་ཏེ་ང་བཅས་ར་སྔགས་ཀྱི་རྫས་འདི་ཚུ་ལྕགས་དྲིལ་འདི་ཚུ་རྐྱབ། དེ་ལས་མར་ཏེ་ད་ཧོམ་ཁུང་འདི་ཚུ་ནང་ལུ་ཏེ་ཐབ་ཁུང་འདི་ཚུ་ནང་ལུ་ཁྲག་གིས་བཀང་། ཏེ་ཡར་ལས་མར་བདེན་པ་བདར། དེ་ལས་ཏེ་ལྷ་ག་ཅི་སྒྲུབ་སྒྲུབ་ཨིན་ན་མ་ཤེས། ཏེ་ད་མགུ་བཞུ་འདི་ཚུ་འབད། ཏེ་ང་བཅས་ར་ཏེ་ད་ང་བཅས་ར་འདབ་ལེབ་འབད་དགོ་པ་ཏེ་སྨོ་ཤིག། ད་མགུ་བཞུ་འབད་དགོ་པ་ཏེ། ད་ཨ་ནི་འབད་སྒང་ལས་དེ་ལས་ཡར་ལས་མར་ཏེ་ག་ཅི་ཨ་ནི་བཟུམ་འབད་སྒང་ལས་ཏེ་ནཱ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་ཡི་དམ་རྡོ་རྗེ་འཇིགས་བྱེད་ཀྱི་བསྙེན་པ་ལུ་བཞུགས་པའི་སྐབས་ཨིན་པས། ད་ཨ་ནི་བར་གསེབ་ཅིག་ལུ་ཏེ་ཐུན་གྱི་བར་གསེབ་ཅིག་ལས་ཏེ་ཁོ་ཡང་ཨ་ཙི་ཙི་ཐུགས་བག་ཡངས་ཤོར་ཏེ་གིས་སྦེ་གནས་ཐུམ་ཅིག་ལུ་སོང་ཟེར་མས། ཏེ་མ་པ་ཡར་ལས་མར་མཐུ་ཡི་ནུས་པ་ཨིན་མས་ཏེ། གནས་ཐུམ་ཅིག་ལུ་སོང་སྦེ་སྦེ་དེ་ལས་ཨ་ནི་མནལ་ལམ་ཅིག་ནང་ལུ་ཏེ་རྩ་བའི་གནམ་མེད་ས་མེད་ལྷ་ཁང་དགའ་ཏོག་ཏོ་ནང་ཁོག་ནང་ཅ་ལ་སྤྱན་གཟིགས་འདི་ཚུ་ག་ནི་བ་ལེགསཔ་ཅིག་སྦེ་ད་ཨ་ནཱ་ལུ་ཏེ་གཟིགས་པར་བྱོན་ནི་གི་ཐུགས་རྗེ་ཅིག་གནང་སྟེ་གིས་སྦེ་ཏེ་དེ་ལས་ཨ་ནཱ་བྱོནམ་ད་ལུ་ཏེ་ཞབས་ཡ་ཅིག་ཕར་བརྐྱངས་སྦེ་སྦེ་ཏེ་ཞབས་ཡ་ཅིག་ཕར་བརྐྱངས་ཚརཝ་ཅིག་དེ་ལས་བུམོ་འཇའ་རིསམོ་ཅིག་འོང་མི་ཤུལ་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་ད་ང་བཅས་ར་ཟ་ཐབ་གུ་ལུ་གདན་ཆ་ཐེངས་པོ་ཅིག་ཕུལ་ཕུལཝ་མས། སྐྱེས་བུ་དམ་པ་ཆོས་བྱོན་སའི་གི་ལམ་འདི་འཛོལ་དོ་ནཱ་ལས་མར་མེན་ཟེར། གདན་ཆ་ཐེངས་པོ་ཅིག་ཕུལཝ་ཅིག་དེ་ལས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་མནལ་སད་ད་ནུག་པ་ཏེ། མནལ་སད་འབད་ཚར་ཨིན་མས་ལོ། ཞབས་གཡསཔ་འདི་ཕར་བྱག་གི་ཕྱི་ཁ་ལས་མར་གནང་ཆི་ནུག་ཟེར་མས། ད་འབདན་ཏེ་ཡར་ལས་མར་བོད་ཀྱི་སྔགས་པ་འདི་ཚུ་གིས་ད་བྱད་སྟེམས་འདི་ཚུ་འོང་དོ་མས་མནོ། དེ་འཕྲོ་ལས་ཏེ་དེ་གི་མཐུ་ཡི་གི་རྟགས་ཨིནམ་ཏེ་ཁོ་ནི་ཁོ་ར་མཐུ་ཆེན་འབད་ནི་འདི་གིས་མཁྱེན་མས་པ་ཏེ་སྨོ། དེ་ལས་ཏེ་ཕྲང་ཕྲང་ར་ཏེ་ཞབས་ཡར་བསྡུ་ཞིནམ་ལས་ད་རུང་སླར་ཡང་ཏེ་ཡི་དམ་དཔལ་རྡོ་རྗེ་འཇིགས་བྱེད་ཀྱི་བསྐྱེད་རིམ་གསལ་བཏབ། ཡི་དམ་དཔལ་རྡོ་རྗེ་འཇིགས་བྱེད་ཀྱི་སྐུ་རུ་གསལ་ཞིནམ་ལས་ཏེ་རྡོ་རྗེ་འཇིགས་བྱེད་ཀྱི་རྭཝ་གཡསཔ་འདི་གུ་ལུ་ཏེ་ཡར་བོད་ཀྱི་སྔགས་པ་གི་གཙོ་བོ་ཧཱུྃ་ནག་མེ་འབར་འདི་ད་ཨ་ནི་རྭཝ་གཡས་པའི་གི་རྭ་རྩེ་གུ་བཀལ་ཕར་རྒྱ་མཚོ་ཕར་ཁ་ལུ་བསྐོར་ཡོད་པས་ཟེར་མས་པ། བསྐོརཝ་ད་ལུ་ཨ་ནི་གི་མཐུ་དང་ནུས་པ་ལུ་བརྟེན་ཏེ་ཡར་སྦྱིན་སྲེག་རྐྱབ་སའི་གི་ཏེ་ང་བཅས་སྦེ་ཐབ་ཁུང་ཟེར་སླབ་ཧོམ་ཁུང་ཟེར་སླབ་མས། ཨ་ནཱ་ར་སྔགས་པ་འདི་ཚུ་མཐུ་རྐྱབ་ས་ར་དང་པ་ར་ཏེ་སྔགས་པའི་གི་གཙོ་བོ་ཏེ་ཧཱུྃ་ནག་མེ་འབར་འདི་ཨ་ནཱ་ར་ཁ་སྦུབ། ཏེ་ཨ་ནཱ་ར་ཁ་ལས་ཁྲག་སྐྱུག་ཤི་སོང་མི་ལོ་རྒྱུས་མས། ད་དེ་གསང་བ་སྦེ་བཞག་སྟེ་གིས་སྦེ་གནས་ཚུལ་ལེ་ཤ་འདུག་ལགས། ལ་ལུ་གིས་འཇའ་ཚོན་སྙིང་པོ་མེན་ཟེར། ད་ང་བཅས་ར་འཇའ་ཚོན་སྙིང་པོ་གི་ཕྱོགས་གཏོགས་ཡང་ལེ་ཤ་ཡོད་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་ཨིན་པས། ཏེ་རུང་མ་པ་རིག་འཛིན་འཇའ་ཚོན་སྙིང་པོ་ཟེར་མི་འདི་ཏེ་གང་ཟག་ཕལ་པ་ཅིག་འདི་མེན་མས་ལགས། གཏེར་སྟོན་མཚན་ཉིད་དང་ལྡན་པ་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་ཞལ་གཟིགས་གཟིགས་པའི་གང་ཟག་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་སྔགས་པ་འདི་ཏེ་ང་བཅས་ར་རིག་འཛིན་འཇའ་ཚོན་སྙིང་པོ་ཨིན་པས། ཏེ་རུང་མཚན་ཉིད་དང་ལྡན་པ་ད་ལ་ལུ་ཅིག་གིས་དེ་སྦེ་གསུང་ནི་འདུག་ལགས། ད་ང་བཅས་དེ་གུ་ར་ཏེ་གཞི་བཞག་སྟེ་གིས་སྦེ་འགྱོ། ད་ཨ་ནི་ཏེ་ཨ་ནི་ལས་སྦེ་ཏེ་ད་སྔགས་པའི་གི་གཙོ་བོ་ད་ར་ཏེ་སྔགས་པ་ཧཱུྃ་ནག་མེ་འབར་ཨིན་མས་ཟེར། དེ་ལས་ཁོ་ཁ་མར་ཐབ་ཁུང་ནང་སྦུབ། ཏེ་ཨ་ནི་སྦེ་ཁྲག་སྐྱུག་ཤི་སྒང་ལས་སྔགས་པ་གཞན་འདི་ཚུ་ག་ཡང་འདྲོག་རྣམ་རྟོག་ལོང་བྱོག་འགྱོ་ཡི་ལོ་རྒྱུས་ཡོད་ལགས། ད་ཨ་ནི་འདི་ཚུ་ཨ་ནི་ཚུན་ཚོད་ཀྱི་ནང་འཁོད་ཀྱི་ཏེ་ད་ཡར་གཙང་པ་མི་རབས་གསུམ་གྱིས་ཏེ་ང་བཅས་ཀྱི་དཔལ་འབྲུག་པའི་གི་བསྟན་པ་ལུ་གནོད་པ་ཏེ་ཧེ་མ་ག་ཅི་ལོ་ཀརྨ་བསྟན་སྲུང་དབང་པོ། ལས་ཕུན་ཚོགས་རྣམ་རྒྱལ། དེ་ལས་མཇུག་འདི་ཏེ་ཀརྨ་བསྟན་སྐྱོང་དབང་པོ་གིས་མཇུག་བསྡུཝ་ཨིན། ཏེ་ཨ་ནི་སྦེ་གནོད་པ་བསྐྱལ་ཏེ་གི་སྡོད་ནུག་ཟེར།